ཚད་མེད་བཞི། ད་ཚད་མེད་བཞི་ཟེར་ན་བྱམས་པ་ཚད་མེད། སྙིང་རྗེ་ཚད་མེད། དགའ་བ་ཚད་མེད། བཏང་སྙོམས་ཚད་མེད་ཟེར། ད་བྱམས་པ་སྙིང་རྗེ་དགའ་བ་བཏང་སྙོམས། ཨ་ནི་བཞི་པོ་འདི་ལུ་ཚད་མེད་བཞི་ཟེར། ཚད་མེད་ཟེར་ག་ཅི་སྦེ་སླབ་དགོཔ་ཨིན་ན་ཟེར། སེམས་ཅན་ཚད་མེད་པ་ཅིག་ལུ་དམིགས་ཏེ་སྦེ་ཆོས་ཚད་མེད་པ་ཅིག་ཐོས་ཞིནམ་ལས་ཚོགས་ཚད་མེད་པ་ཅིག་རྫོགས་ཏེ་སྦེ་ཡེ་ཤེས་ཚད་མེད་པའི་གི་སྤྱོད་ཡུལ་དུ་གྱུར་པའི་རྒྱུ་མཚན་གྱིས་ཚད་མེད་ཟེར་ཨ་ནི་སྦེ་སླབ་ཨིན། ད་ཨ་ནི་བྱམས་པ་འདི་གིས་གཅིག། སྙིང་རྗེ་འདི་གིས་གཉིས། དགའ་བ་འདི་གིས་གསུམ། བཏང་སྙོམས་འདི་གིས་བཞི། ཨ་ནི་གི་དམིགས་པ་ཡུལ་འདི་སེམས་ཅན་ལུ་དམིགས་དགོ་པས། ཏེ་སེམས་ཅན་ཚད་མེད་ནི་འདི་གིས་ཏེ་བྱམས་སོགས་བཞི་པོ་འདི་ལུ་ཚད་མེད་ཟེར་བཞག་མི་འདི་འདི་ཨིན། ད་ང་བཅས་ར་སེམས་ཀྱི་ཆོས་འདི་ལུ་དམིགས་པ་ཡུལ་དང་རྣམ་པ་བློ་ཟེར་ཡོད་པས། ད་དམིགས་པ་ཡུལ་སེམས་ཅན་ཚད་མེད་པ་ལུ་དམིགས། རྣམ་པ་བློ་འདི་བྱམས་པ་ཅིག་སྒོམ། དམིགས་པ་ཡུལ་སེམས་ཅན་ཚད་མེད་པ་ལུ་དམིགས། རྣམ་པ་བློ་འདི་སྙིང་རྗེ་ཅིག་སྒོམ། དམིགས་པ་ཡུལ་སེམས་ཅན་ཚད་མེད་པ་ཅིག་ལུ་དམིགས། རྣམ་པ་བློ་འདི་ཏེ་དགའ་བ་ཅིག་སྒོམ། དམིགས་པ་ཡུལ་སེམས་ཅན་ཚད་མེད་པ་ཅིག་ལུ་དམིགས། རྣམ་པ་ནང་ན་གི་བློ་འདི་ཏེ་ཉེ་རིང་མེད་པའི་གི་བཏང་སྙོམས་ཅིག་སྒོམ་སྦེ་འབདཝ་ད་ལུ་ཨ་ནི་ཏེ་དམིགས་པ་སེམས་ཅན་ཚད་མེད་ནི་འདི་གིས་ཏེ་བྱམས་པ་སྙིང་རྗེ་དགའ་བ་ཚད་མེད་དགའ་བ་བཏང་སྙོམས་སྒོམ་པའི་གི་ཕན་པ་དགེ་བ་དེ་ཚད་མེད་པ་ཅིག་བྱུང་དོ་ཡོད་པས། ད་ཨ་ནི་འབད་ནི་འདི་གིས་ཚད་མེད་ཟེར་གྱངས་ཁ་བཞི་ཡོད་ནི་འདི་གིས་ཏེ་ཚད་མེད་བཞི་ཟེར་ཨ་ནི་སྦེ་བཞགཔ་སྨོ། ད་བྱམས་སོགས་ཚད་མེད་བཞི་ཡི་གི་སེམས་འདི་ང་བཅས་ར་གི་རྒྱུད་ལུ་སྐྱེ་དགོཔ་འདྲཝ་ཅིག་འབད་བ་ཅིན་རྐྱེན་བཞི་ལུ་བརྟེན་ཏེ་སྦེ་སྐྱེ་དགོཔ་ད་གོ། རྒྱུ་ཡི་རྐྱེན་འདི་ཨ་ནི་བྱམས་སོགས་ཚད་མེད་བཞི་ཡི་གི་ཏེ་སྒོམ་པ་ཉམས་ལེན་ཨ་ནི་རྒྱུད་ལུ་སྐྱེ་དགོ་པ་ཅིན་རྒྱུ་ཡི་རྐྱེན་ཐེག་པ་ཆེན་པོའི་གི་རིགས་སད་པའི་གང་ཟག་ཅིག་དགོ་པས། བདག་པོའི་རྐྱེན་འདི་ཐེག་པ་ཆེན་པོའི་གི་བླ་མ་དགེ་བའི་བཤེས་གཉེན་ཅིག་གིས་ཟིན་དགོ་ད། ཨ་ནེམ་ཅིག་ལས་ཏེ་ཆོས་ཀྱི་བྱིན་རླབས་ཀྱི་ཚན་ཁ་ཅིག་ཐོབ་དགོ། དེ་མ་ཐག་པའི་རྐྱེན་འདི་རང་གི་སེམས་སྔ་མ་རིགས་འདྲ་སྔ་མ་ལས་སྦེ་བྱུང་ཐོན་ནུག། དམིགས་པའི་རྐྱེན་འདི་སེམས་ཅན་ཚད་མེད་པ་ཅིག་ལུ་དམིགས་སྦེ་འབདཝ་ད་ཏེ་ཨ་ནི་རྣམ་པ་བློ་ཚད་མེད་པ་འདི་བྱུང་དོ་ཡོད་པས་ད། ད་ཨ་ནི་ཚད་མེད་འདི་ལུ་གྱངས་ཁ་བཞི་སྦེ་བཞག་ནུག་ད་ཨིན་མས་གོ། བྱམས་པ་སྙིང་རྗེ་དགའ་བ་བཏང་སྙོམས་ཟེར། ཏེ་ཚད་མེད་འདི་གྱངས་ཁ་བཞི་སྦེ་བཞག་དགོ་མི་འདི་རྒྱུ་མཚན་ག་ཅི་སྨོ་ཟེར། ད་སེམས་ཅན་འདི་ཚུ་ལུ་སྡུག་བསྔལ་དཀའ་ངལ་སྐྱིད་སྡུག་འདི་ག་ར་ཏེ་གཞན་ལུ་གནོད་པའི་གི་སེམས་འདི་གིས་བྱིན་དོ་ཡོད་པས་གཅིག། དེ་ལས་གཅིག་གཞན་ལུ་དངོས་སུ་གནོད་པའི་གི་འཚེ་བ་ཨ་ནི་གིས་བྱིན་དོ་ཡོད་པས་གཉིས། གསུམ་པ་འདི་གཞན་བདེ་བ་ཐོབ་ནི་ལུ་མ་དགའ་བའི་གི་སེམས་ཅིག་ཨ་ནི་གིས་བྱིན་དོ་ཡོད་པས་གསུམ། བཞི་པ་འདི་ཆགས་སྡང་ཕྱོགས་རིས་ཉེ་རིང་དུ་འཛིན་པའི་གི་སེམས་འདི་གིས་སྦེ་བྱུང་དོ་ཡོད་པས། ཨ་ནི་བཟུམ་མའི་གི་བསམ་པ་ངན་པ་བཞི་འདི་ལུ་བརྟེན་ཏེ་སྦེ་སེམས་ཅན་ཆ་ཁྱབ་ཀྱི་སྐྱིད་སྡུག་དཀའ་ངལ་སྡུག་བསྔལ་འདི་ག་ར་ཨ་ནི་ལས་བྱུང་དོ། ད་ཨ་ནི་སེམས་ཅན་གྱི་དཀའ་ངལ་སྐྱིད་སྡུག་སྡུག་བསྔལ་བྱུང་མི་གི་རྒྱུ་འདི་ད་ཨ་ནི་བསམ་པ་ངན་པ་བཞི་ཡོད་ནི་འདི་གིས་ཨ་ནི་བསམ་པ་ངན་པ་བཞི་འདི་གི་གཉེན་པོ་སྦེ་བྱམས་སོགས་ཚད་མེད་བཞི་འདི་བཞག་བཞགཔ་ཨིན། གཞན་ལུ་གནོད་པའི་གི་སེམས་འདི་གི་གཉེན་པོ་སྦེ་གཞན་ལུ་གཞན་བདེ་བ་རྒྱུ་འབྲས་གཉིས་དང་ལྡན་འདོད་ཀྱི་བློ་བྱམས་པ་སྒོམ་ནི། གཞན་ལུ་དངོས་སུ་འཚེ་བ། གཞན་ལུ་དངོས་སུ་ཏེ་དེ་ལས་གནོད་པ་བསྐྱལ་བའི་གི་འཚེ་བ་འདི་གི་གཉེན་པོ་སྦེ་སྡུག་བསྔལ་རྒྱུ་འབྲས་གཉིས་དང་བྲལ་འདོད་ཀྱི་སྙིང་རྗེ་ཚད་མེད་སྒོམ་ནི། གཞན་བདེ་བ་ལུ་གཞན་བདེ་བ་ཐོབ་ནི་ལུ་མ་དགའ་བའི་སེམས་ངན་པ་ཨ་ནི་གི་གཉེན་པོ་འབད་ཞིན་ན་སྡུག་བསྔལ་མེད་པའི་བདེ་བ་དང་ལྡན་འདོད་ཀྱི་བློ་ཏེ་དགའ་བ་ཚད་མེད་སྒོམ་ནི། གཞན་ལུ་ཆགས་སྡང་ཕྱོགས་རིས་ཉེ་རིང་དུ་འཛིན་པའི་གི་བསམ་པ་ངན་པ་འདི་གི་གཉེན་པོ་སྦེ་ཆགས་སྡང་ཕྱོགས་རིས་མེད་པའི་བཏང་སྙོམས་ཚད་མེད་སྒོམ་ནི་སྦེ་བྱམས་སོགས་ཚད་མེད་བཞི་ལུ་བཞག། རྒྱུ་མཚན་འདི་ ཨ་ནི་ད། ད་བྱམས་སོགས་ཚད་མེད་བཞི་ཟེརཝ་ད་ད་ལྟོ་ནཱ་ཏེ་འདོན་ཆ་ནང་ལུ་སེམས་ཅན་ཐམས་ཅད་བདེ་བ་དང་ཟེར། བདེ་བའི་རྒྱུ་དང་ལྡན་པར་གྱུར་ཅིག་ཟེར། ཨ་ནི་གིས་བྱམས་པ་ཚད་མེད་འདི་སྟོནམ་སྨོ། བྱམས་པ་ཚད་མེད་འདི་གི་དམིགས་པ་ཡུལ་འདི་སེམས་ཅན་ཐམས་ཅད་ཟེར། རྣམ་པ་བློ་འདི་ག་བཟུམ་ཅིག་དགོཔ་ཨིན་ན་ཟེར་ན། འབྲས་བུ་བདེ་བ་དང་བདེ་བའི་རྒྱུ་ཏེ་དགེ་བ་འདི་ཨིན། ཨ་ནི་བདེ་བ་རྒྱུ་འབྲས་གཉིས་དང་ལྡན་འདོད་ཀྱི་བློ་ཅིག་ཨ་ནི་ལུ་བྱམས་པ་ཟེར་སླབ། དེ་བཟུམ་སྦེ་སེམས་ཅན་ཐམས་ཅད་སྡུག་བསྔལ་དང་སྡུག་བསྔལ་གྱི་རྒྱུ་དང་བྲལ་བར་གྱུར་ཅིག་ཟེར་ན་དམིགས་པ་ཡུལ་འདི་སེམས་ཅན་ཐམས་ཅད་ལུ་དམིགས། རྣམ་པ་ནང་གི་བློ་འདི་འབྲས་བུ་སྡུག་བསྔལ་དང་སྡུག་བསྔལ་གྱི་རྒྱུ་འདི་སྡིག་པ་མི་དགེ་བ་འདི་ཨིན། ད་ཨ་ནཱ་སྡུག་བསྔལ་རྒྱུ་འབྲས་གཉིས་དང་བྲལ་བར་འདོད་པའི་གི་བློ་འདི་ལུ་སྙིང་རྗེ་ཚད་མེད་ཟེར། ད་གསུམ་པ་འདི་སེམས་ཅན་ཐམས་ཅད་སྡུག་བསྔལ་མེད་པའི་བདེ་བ་དང་མི་འབྲལ་བར་གྱུར་ཅིག་ཟེར། དམིགས་པ་ཡུལ་འདི་སེམས་ཅན་ཐམས་ཅད་ལུ་དམིགས། རྣམ་པ་ནང་གི་བློ་འདི་སྡུག་བསྔལ་མེད་པའི་བདེ་བ་དང་མི་འབྲལ་བ། བདེ་བ་དང་ལྡན་འདོད་ཀྱི་བློ་སྨོ། ད་ཨ་ནི་ཏེ་དགའ་བ་ཚད་མེད་ཟེར། ད་བཞི་པ་འདི་སེམས་ཅན་ཐམས་ཅད་ཟེར་དམིགས་པ་ཡུལ་འདི་ཨིན། རྣམ་པ་ནང་གི་བློ་འདི་བདེ་སྡུག་གི་རྒྱུ་འདི་ག་ཅི་སྨོ། བདེ་སྡུག་གི་རྒྱུ་འདི་ཆགས་སྡང་ཉེ་རིང་འདི་ཨིན། ད་ཨ་ནི་བདེ་སྡུག་གི་རྒྱུ་ཆགས་སྡང་ཉེ་རིང་དང་བྲལ་བའི་བཏང་སྙོམས་ཆེན་པོའི་གི་སེམས་ལུ་ཡུན་རིང་དུ་གནས་པར་གྱུར་ཅིག་ཟེར་ན་ད་ཨ་ནི་གིས་བཏང་སྙོམས་ཚད་མེད་འདི་སྟོནམ་སྨོ། ད་ཨ་ནི་ལུ་བྱམས་སོགས་ཚད་མེད་བཞི་ཟེར། ཏེ་བྱམས་སོགས་ཚད་མེད་བཞི་སྒོམ་པའི་སྒང་ལས་དེ་གི་བྱེད་ལས་འདི་སེམས་ཅན་ཐམས་ཅད་བདེ་བ་དང་བདེ་བའི་རྒྱུ་དང་ལྡན་པར་གྱུར་ཅིག་ཟེར་མི་གི་བྱམས་པ་ཚད་མེད་སྒོམ་པའི་གི་བྱེད་ལས། སེམས་ཅན་གཞན་བདེ་བ་ལུ་སྦྱོར་བ་བྱེད། སེམས་ཅན་ཐམས་ཅད་སྡུག་བསྔལ་དང་སྡུག་བསྔལ་གྱི་རྒྱུ་དང་བྲལ་བར་གྱུར་ཅིག་ཟེར་མི་གི་སྙིང་རྗེ་ཚད་མེད་སྒོམ་མི་དེ་གིས་སེམས་ཅན་སྡུག་བསྔལ་རྒྱུ་འབྲས་གཉིས་དང་བྲལ་བར་བྱེད། སེམས་ཅན་ཐམས་ཅད་སྡུག་བསྔལ་མེད་པའི་བདེ་བ་དང་མི་འབྲལ་བར་གྱུར་ཅིག་ཟེར་དགའ་བ་ཚད་མེད་སྒོམ་མི་གི་བྱེད་ལས་འདི་གིས་ཏེ་སེམས་ཅན་སྲིད་པ་འཁོར་བ་ལུ་རྒུད་པ། ཏེ་ཨ་ནི་འཁོར་བའི་རྒུད་པ་འཁོར་བའི་སྡུག་བསྔལ་ལས་སྐྱོབ་པར་བྱེད། སེམས་ཅན་ཐམས་ཅད་བདེ་སྡུག་གི་རྒྱུ་ཆགས་སྡང་ཉེ་རིང་དང་བྲལ་བཏང་སྙོམས་ཆེན་པོ་ལ་ཡུན་རིང་དུ་གནས་པར་གྱུར་ཅིག་ཟེར་བཏང་སྙོམས་ཚད་མེད་སྒོམ་མི་གི་བྱེད་ལས་ཏེ་ཞི་བའི་གི་རྒུད་པ་ཏེ་གཞན་ལུ་ཆགས་སྡང་ཕྱོགས་རིས་འཛིན་ནི་འདི་ཨ་ནི་ལས་སྐྱོབ་པར་བྱེད་ཚུགས་པས། ཏེ་ཨ་ནི་གི་བྱམས་སོགས་ཚད་མེད་བཞི་འདི་གིས་གཞན་བདེ་བ་ལུ་སྦྱོར་བར་བྱེད་པ། སྡུག་བསྔལ་དང་བྲལ་བར་བྱེད་པ། སྲིད་པའི་རྒུད་པ་ལས་སྐྱོབ་པར་བྱེད་པ། ཞི་རྒུད་པ་ལས་སྐྱོབ་པར་བྱེད་པའི་གི་བྱེད་ལས་རྣམ་པ་བཞི་དང་ལྡན་ཟེར། ཏེ་ཨ་ནི་བྱམས་སོགས་ཚད་མེད་བཞི་འདི་ང་བཅས་ར་ཁ་ལས་བརྗོད་བཞག་ནི་ཙམ་ཅིག་སྦེ་མེན་མ་ཤེས་ན། ཏེ་བྱམས་སོགས་ཚད་མེད་བཞི་གི་འདོན་པ་ཁ་ལས་འདོནམ་དང་གཅིག་ཁར་འབད་ཞིན་ན་ཏེ་བྱམས་སོགས་ཚད་མེད་བཞི་གི་ཉམས་ལེན་འདི་ཏེ་སེམས་ཅན་ཐམས་ཅད་ཟེར་སྐབས་སུ་ལུ་དམིགས་པ་ཡོད། སེམས་ཅན་ཐམས་ཅད་ལུ་དམིགས། སེམས་ཅན་ཐམས་ཅད་ཏེ་བདེ་བ་དང་བདེ་བའི་རྒྱུ་དང་ལྡན་པར་གྱུར་ཅིག་ཟེར་སྒང་ལས་བདེ་བ་རྒྱུ་འབྲས་གཉིས་དང་ལྡན་འདོད་ཀྱི་བྱམས་པའི་གི་སེམས་འདི་སྒོམ། དེ་བཟུམ་སྦེ་དམིགས་པ་སེམས་ཅན་ཐམས་ཅད་ལུ་དམིགས། སྙིང་རྗེ་གི་སེམས་འདི་སྒོམ། དམིགས་པ་སེམས་ཅན་ཐམས་ཅད་ལུ་དམིགས། ཏེ་སྡུག་བསྔལ་མེད་པའི་བདེ་བ་ཏེ་དགའ་བ་དང་དགའ་བ་ཚད་མེད་འདི་སྒོམ། ཏེ་དམིགས་པ་སེམས་ཅན་ཐམས་ཅད་ལུ་དམིགས། ཆགས་སྡང་ཕྱོགས་རིས་མེད་པའི་གི་ཉེ་རིང་མེད་པའི་གི་བཏང་སྙོམས་ཀྱི་སེམས་འདི་སྒོམ་འབད་འབད་ཨ་ནི་བྱམས་སོགས་ཚད་མེད་བཞི་གི་འདོན་པ་འདི་ཁ་ལས་འདོན། དེ་གི་ཉམས་ལེན་འདི་སེམས་ཀྱི་ཐོག་ལུ་བཀལ་ཏེ་འབད་འབད་འགྱོ་བ་ཅིན་དེ་ལུ་ཕན་པ་གནམ་མེད་ས་མེད་སྦོམ་ཡོད། དེ་སྒོམ་པའི་གི་ཕན་པ་ཏེ་མི་ཚེ་འདི་ལུ་ང་བཅས་ར་ལུས་བདེ་ཏོག་ཏོ་སེམས་སྐྱིད་ཏོང་ཏོ་ཏེ་ལུས་སེམས་བདེ་སྐྱིད་ཀྱི་ངང་ལུ་གནས་ཚུགས་ཟེར། ཏེ་བསོད་ནམས་ཀྱི་ཚོགས་དཔག་ཏུ་མེད་པ་རྫོགས་ཏེ་སྦེ་འགྱོ་ཡི། བསོད་ནམས་ཀྱི་ཚོགས་དཔག་ཏུ་མེད་པ་ཅིག་བསགས་ཏེ་འོང་མི་སྒང་ལས་ཏེ་བསོད་ནམས་ཡོད་པའི་སྒང་ལས་ཚེ་རིང་ནད་མེད་ལོངས་སྤྱོད་ཆེ། ཏེ་བསམ་པའི་རེ་འདོད་འདི་ཚུ་ཏེ་བསོད་ནམས་ལྡན་པའི་མིའི་བསམ་པ་རྣམས་ཀྱང་འགྲུབ་ཟེར་བསམ་པའི་རེ་འདོད་འདི་ཚུ་གྲུབ་སྟེ་སྦེ་ཐོན་ནུག། ཏེ་བྱམས་སོགས་ཚད་མེད་བཞི་སྒོམ་པའི་སྒང་ལས་ཏེ་ཡེ་ཤེས་ཀྱི་ཚོགས་རྫོགས། ཡེ་ཤེས་ཀྱི་ཚོགས་རྫོགས་པའི་སྒང་ལས་ཏེ་ཏིང་ངེ་འཛིན་གྱི་ཉམས་རྟོགས་འདི་ཚུ་ཡར་འཕེལ། སྟོང་ཉིད་ཀྱི་ལྟ་བ་འདི་ཚུ་རྟོགས་འོང་། གཞན་སེམས་ཅན་གྱི་དོན་ལུ་འཁོར་བ་མ་སྟོངས་ནམ་མཁའ་མ་ཞིག་ཚུན་ཚོད་འགྲོ་བའི་དོན་མཛད་དེ་སྦེ་ཏེ་སེམས་ཅན་ཉམ་ཆུང་སྡུག་བསྔལ་གྱིས་བཅིངས་པའི་གི་ཏེ་འགྲོ་བ་འདི་ཚུ་ལུ་ཨའི་གིས་བུ་ལུ་བརྩེ་བ་བསྐྱེད་དོ་ཡོད་དོ་བཟུམ་མའི་གི་ ཏེ་ཕན་པའི་གི་སེམས་ཅིག་ཨ་ནི་ལུ་བརྟེན་ཏེ་སྦེ་བྱུང་འོང་མི་ད། ཏེ་བྱམས་སོགས་ཚད་མེད་བཞི་སྒོམ་སྟེ་སྦེ་གོམས་འདྲིས་ཚུད་ར་ཚུད་པའི་སྒང་ལས་ཏེ་ཨ་ནི་བྱམས་སོགས་ཚད་མེད་བཞི་སྒོམ་པའི་གི་ཏེ་སྙིང་པོ་བཅུད་འདི་ག་ཅི་འབག་འོངམ་ཟེར་ན་ཏེ་གཞན་ལུ་ཕན་པའི་གི་ལྷག་བསམ་བྱང་ཆུབ་ཀྱི་སེམས་ཟེར་སེམས་ཅན་ཀུན་ལུ་ཏེ་བདེ་བ་རྒྱུ་འབྲས་སེམས་ཅན་ཀུན་བདེ་བ་རྒྱུ་འབྲས་དང་ལྡན་པ་གཅིག་མཚུངས་ཀྱི་སེམས་ཅིག། སེམས་ཅན་ཀུན་སྡུག་བསྔལ་མེད་པའི་སྡུག་བསྔལ་རྒྱུ་འབྲས་དང་ཏེ་བྲལ་འདོད་ཀྱི་གཅིག་མཚུངས་ཀྱི་སེམས་ཅིག། སེམས་ཅན་ཀུན་ལུ་སྡུག་བསྔལ་མེད་པའི་བདེ་བ་དང་ལྡན་འདོད་ཀྱི་གཅིག་མཚུངས་ཀྱི་སེམས་ཅིག། སེམས་ཅན་ཀུན་ལུ་ཉེ་རིང་ཆགས་སྡང་དང་བྲལ་བའི་གི་གཅིག་མཚུངས་ཀྱི་སེམས་ཅིག། ཨ་ནི་ཏེ་སེམས་ཅན་ག་ར་ལུ་ཕྱོགས་རིས་ག་ནི་མེད་པར་ཨའི་གཅིག་གི་བུ་བཟུམ། ཨའི་གཅིག་གི་བུ་གཅིག་ལུ་བརྩེ་བ་བསྐྱེད་དོ་བཟུམ་མའི་གི་ཨའི་གཅིག་གི་བུ་ཚུ་ལུ་ཕྱོགས་རིས་ག་ནི་མེད་པའི་གི་བརྩེ་བ་བསྐྱེད་དོ་ཡོད་དོ་བཟུམ་མའི་གི་ཏེ་འགྲོ་བ་ཉམ་ཆུང་སྐྱིད་སྡུག་སྡུག་བསྔལ་གྱིས་མནར་མི་འདི་ཚུ་ལུ་ཏེ་ཨའི་གི་བུ་ལུ་བརྩེ་བ་བསྐྱེད་པ་ལས་ལྷག་པའི་གི་ཏེ་ཕྱོགས་རིས་མེད་པའི་གི་སེམས་ཅིག་ཏེ་ཨ་ནི་སྦེ་ཐོན་འོང་མི་སྒང་ལས་ཏེ་ཨ་ནི་ཁ་ལས་དེ་ལས་འབདན་ཏེ་བྱང་ཆུབ་ཀྱི་སེམས་ཡང་དག་པ་ཅིག་ཏེ་བྱམས་སོགས་ཚད་མེད་བཞི་སྒོམ་པའི་གི་འབྲས་བུ་སྦེ་ཐོན་ཏེ་འོང་མི་དང་གཞན་ཕན་གྱི་ལྷག་བསམ་འདི་ཐོན་ཏེ་འོང་མི། ད་ཨ་ནི་གཞན་ཕན་གྱི་ལྷག་བསམ་འདི་ཏེ་བྱང་ཆུབ་སེམས་མཆོག་རིན་པོ་ཆེ་ཟེར། ད་ཨ་ནི་རིན་པོ་ཆེ་ཨིན། ད་མི་ཚེ་འདི་གི་དགོས་འདོད་ཏེ་ཞི་བདེ་དང་བདེ་སྐྱིད་ཕན་པ་དང་བདེ་བ་ག་ར་དེ་ལས་བྱུང་སྟེ་སྦེ་ཐོན་ནུག། ཕྱི་མའི་གི་ཏེ་དེ་ལས་མཐོ་རིས་དང་ཐར་པའི་གི་ལམ་ཡང་ཏེ་དེ་གིས་ཏེ་བཟང་སྟེ་སྦེ་ཐོན་ནུག། ཏེ་གཞན་ཕན་གྱི་ལྷག་བསམ་འདི་ཡོད་པའི་སྒང་ལས་ཏེ་ང་ནཱ་ང་བཅས་ར་གིས་དགེ་བ་ག་ཅི་སྒྲུབ་སྟེ་འབད་ས་ཅི་རུང་དགེ་བ་དེ་བྱང་ཆུབ་ཀྱི་སེམས་ཀྱིས་རྩིས་ཟིན་ཏེ་སྦེ་ཏེ་གཞན་ལུ་ཕན་ཐོགས་ཅིག་སྦེ་བྱུང་ཚུགས་པས་ད།